ལགས་སོ། དྲ་མི་ཚེ་ང་ཚང་གི་འཐུས་མི་ལས་ཞུ་བ་ཅིག་ཡོད་ཅི་ལགས། ཁག་གཉིས་གཉིས་གསུམ་དེ་ཅིག་ཞུ་གེ་ཟེར་ཞུ་ནི་སྦེ་ཨིན་ལགས། ལགས་སོ། གོ་སྐབས་གནང་མི་ལུ་བཀའ་དྲིན་ཆེ་ལགས། འོ་བ་ང་ར་གིས་འདི་བློན་པོའི་ཁ་ཐུག་ལས་དོགས་སེལ་ཅིག་གནང་ཚུགས་པ་ཅིན་ནཱ་ལུ་ལགས། ད་ཨ་ནི་དོན་ཚན་འདི་ད་རེས་ནཱ་ལས་ཕྱིར་དབྱུང་བཏངམ་ད་ལུ་ཏེ་མ་པ་བཅའ་ཁྲིམས་འདི་རོགས་དངུལ་ལས་དབང་འཛིན་གྱི་བཅའ་ཁྲིམས་དང་འཁྲིལ་དགོ་ཟེར་མས་པ་ལགས། ཏེ་འདི་ནང་ལུ་བཅའ་ཡིག་དང་འཁྲིལ་ནི་གི། ཏེ་དེ་འབདཝ་ད་ཏེ་བཅའ་ཡིག་ནང་ལུ་ཨ་ནི་བཟུམ་གྱི་ཧིང་སངས་ས་སྦེ་ཡོད་ག་མེད་ག་ཟེར་ཏེ་ང་གིས་འདི་བཅའ་ཡིག་མ་མཇལ་ཟེར་ཞུ་ནི། ཏེ་བཅའ་ཡིག་ནང་ལུ་ཏེ་ག་དེམ་ཅིག་སྦེ་ཕྱི་ལས་ནང་ན་ལས་ཅ་ཆས་ཕར་བཙོང་སྟེ་འབད་རུང་འདྲ་ཡང་ཕྱི་ལས་ཀྱི་ནང་ན་ནང་འདྲེན་འབདཝ་ད་ལུ་ཏེ་ང་བཅས་ར་ཕྱི་གི་དངུལ་གྱི་ཐོག་ལས་སྦེ་ཏེ་ཐོབ་ལམ་ཅིག་ཡོད་པ་ཅིན་ཏེ་འདི་ལུ་ཏེ་དངུལ་ལས་དབང་འཛིན་གྱི་ཁ་ཐུག་ལས་གནང་བ་གནང་ཆོག་ཟེར་ཡོད་ག་མེད་ག་འདི་ཏེ་ང་ར་ཁ་ཐུག་ལས་ཞུ་མི་ཤེས་པས། ད་ལྟོ་དོགས་སེལ་ཅིག་གནང་ཟེར་ཞུ་ནི། ཏེ་ཨ་ནི་བཟུམ་ཅིག་མེད་པ་ཅིན་ཧིང་སངས་ས་ཅིག་མེད། ཏེ་ཁོང་ར་གིས་ད་འདི་གིས་སྦེ་གནང་ནི་ཨིན་ཟེར་བ་ཅིན་ཏེ་དུམ་གྲ་ཅིག་ཏེ་ད་རེས་ནཱ་ལུ་ར་བཙུགས་བཞག་མི་འདི་དང་འཁྲིལ་བ་ཅིན་ཏེ་གལ་སྲིད་ཀྱི་སྦེ་ནཱ་ཁྲིམས་ནང་ཡོད་དེ་འབད་རུང་ར་ཏེ་ད་རེས་ནད་ཡམས་བཟུམ་ཅིག་ནང་ལུ་ཏེ་ང་བཅས་ར་གསོག་འཇོག་འདི་ཏེ་ལངམ་སྦེ་མེད་འབད་བ་ཅིན་ཏེ་དེ་དང་འཁྲིལ་ཏེ་སྦེ་ཏེ་མ་གནང་སྟེ་འབད་རུང་ར་དབང་ཚད་ཏེ་ཁོང་ལུ་ར་ཕྱག་ལུ་ར་འདུག་ཟེར་ཞུ་ནི་ལགས། ཏེ་གལ་སྲིད་སྦེ་མ་འོངས་པ་ལུ་སྟབས་བདེ་ཏོག་ཏོ་འགྱོ་བའི་གི་ནམ་དུས་ནང་ལུ་ཡང་ཏེ་དེ་བཟུམ་གྱི་ཐོབ་ཐང་ཡོད་དེ་འབད་རུང་ར་ཏེ་གནང་ཐབས་ཅིག་མེད་འབད་བ་ཅིན་ཏེ་བཅའ་ཁྲིམས་ནང་ལུ་ཏེ་ད་རེས་ཡོད་མི་འདི་ང་བཅས་ཀྱིས་བཏོན་བཏང་འབདཝ་ད་ལུ་ཏེ་ག་དེ་སྦེ་སྟབས་བདེ་ག་ཟེར། ཏེ་མ་གཞི་གིས་འདི་རོགས་དངུལ་ལས་དབང་འཛིན་གྱི་ཕྱག་འགན་ཨིན་མས། ཏེ་ཨིན་རུང་ར་བཅའ་ཁྲིམས་འདི་དང་འཁྲིལ་ཏེ་སྦེ་ཁོང་གིས་ལག་ལེན་འཐབ་པ་ཅིན་ཏེ་མ་ཐུབ་ཅིག་མིན་འདུག་ག་ཟེར། ཏེ་གཙོ་བོ་ར་ང་ནཱ་ལས་བཏོན་བཏངམ་ད་ལུ་ཏེ་རོགས་ཐོབ་ལམ་ཡོད་མི་འདི་ཚུ་མ་འོངས་པ་ལུ་མི་ཐོབ་ནི་མས་པ་ལགས། ཏེ་ཕི་ནང་ལུ་ཏེ་འོས་འབབ་དང་གཟིགས་ཏེ་གིས་སྦེ་གནང་ནི་ཡང་ག་དེ་སྦེ་ཡོད་ག་མ་ཤེས་ལགས། ཚིག་འདི་ང་ད་ལྟོ་ཏན་ཏན་ཞུ་མི་ཤེས་པས། ད་ཨ་ནི་འབད་ནི་འདི་གིས་བློན་པོ་ཁ་ཐུག་ལས་དོགས་སེལ་ཅིག་གནང་ཚུགས་པ་ཅིན་ལགས། བཀའ་དྲིན་ཆེ་ལགས། ལགས་སོ། ད་འདི་གི་དོན་ལུ་དངུལ་རྩིས་བློན་པོ་ཧོངས་ལས་འདི་གི་དོགས་སེལ་ཅིག་ཕུལ་དགོ་ནི་མས་ལགས། ཨ་ནི་ཚོགས་ཆུང་གི་ཧོངས་ལས་ར་འབད་རུང་ཁྲི་འཛིན་དང་འཐུས་མི་ཚུ་གིས་འདི་གི་ཐོ་བཀོད་ཚུ་མཛད་གནང་། ལྷག་ཐེངས་གསུམ་པ་གི་དོན་ལས་གྲ་སྒྲིག་རྐྱབ་པའི་སྐབས་ཕན་རླབས་ཆེ་ནི་མས་པ་ལགས། ལགས་སོ། བློན་པོ་གི་ཧོངས་ལས་ལགས། ལགས། ད་འདི་མ་པ་ང་བཅས་ར་གི་དངུལ་འབྲེལ་སེམས་ཤུགས་ཐོན་སྐྱེད་ཀྱི་བཅའ་ཁྲིམས་2021ཅན་མ་གི་ནང་ལུ་ལེའུ་བདུན་པའི་གི་ནང་ལུ་མཇལ་བལྟཝ་འདྲཝ་ཅིག་འབད་བ་ཅིན་འདི་ནང་ཁ་གསལ་སྦེ་ཡོད་ཟེར་ཞུ་ནི་ལགས། ཏེ་དེ་སྦེ་ཞུ་དགོ་མི་འདི་མ་པ་ང་ད་ཅི་གོང་ལུ་ཞུ་ཡི་ལགས། ང་བཅས་ར་དངུལ་འབྲེལ་སེམས་ཤུགས་ཐོན་སྐྱེད་ཀྱི་བཅའ་ཁྲིམས་2021ཅན་མའི་གི་ནང་ལུ་ལེའུ་བརྒྱད་ཡོངས་བསྡོམས་ཀྱི་ལེའུ་བརྒྱད་ཡོད་ཟེར། འདི་གི་དབྱེ་ཁག་འདི་དབྱེ་ཁག་གཉིས་སྦེ་ཕྱེ་སྟེ་སྦེ་ཟེར། ཏེ་དང་པ་འདི་ཐད་ཀར་གྱི་ཁྲལ་དང་འབྲེལ་བའི་གི་དངུལ་འབྲེལ་སེམས་ཤུགས་ཐོན་སྐྱེད། གཉིས་པ་འདི་ང་བཅས་ཀྱི་ཐད་ཀར་མེན་པའི་གི་དངུལ་འབྲེལ་སེམས་ཤུགས་ཐོན་སྐྱེད། དེ་ལས་གཅིག་འདི་ང་བཅས་ཀྱི་སྤྱིར་བཏང་གི་དངུལ་འབྲེལ་སེམས་ཤུགས་ཐོན་སྐྱེད་གཞན་མི་ཟེར་ང་བཅས་ཏེ་འདི་ནང་ལུ་other exemptions ཟེར་ཏེ་འདི་ཚུ་ང་བཅས་ཀྱི་ཚུད་དེ་སྦེ་ཡོད་ཟེར་ཞུ་ནི་ལགས། ཏེ་ད་ལྟོ་ང་གིས་ནཱ་ཞུ་མི་འདི་ཏེ་སྤྱིར་བཏང་གི་ང་བཅས་ར་དངུལ་འབྲེལ་སེམས་ཤུགས་ཐོན་སྐྱེད་འདི་ནང་ལུ་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ལྟོ་གི་ནང་ལུ་དུམ་གྲ་ཅིག་ང་བཅས་ཀྱི་ནང་ལས་ཕྱིར་ཉིནམ་སྦེ་ད་ལྟོ་གི་དོན་ཚན་འདི་ཆ་མེད་བཏང་དགོ་པའི་གི་སྙན་ཞུ་ནང་ལུ་ཞུ་དགོ་མི་འདི་ཕུལ་དགོ་མི་འདི་ད་རུང་འདི་ཕྱི་གི་མ་རྩ་དང་གཅིག་ཁར་འབྲེལ་བ་ཡོད་པ་ལས་བརྟེན་ཏེ་ལགས། གལ་སྲིད་ཀྱི་ང་བཅས་ཀྱི་བཟོ་གྲྭ་ལས་སྡེ་ཅིག་གིས་བཟོ་གྲྭ་འཕྲུལ་ཁང་ཅིག་གིས་སྦེ་ཕྱི་ལས་སྦེ་རོ་མེ་ཊི་རི་ཡལ་འདི་ནཱ་འབག་འོང་། ཨ་ནི་ཅ་ཆས་འདི་བཟོ་ནི་གི་དོན་ལུ་འདི་ནང་གི་རྫས་སྦྱོར་འབད་རུང་འདྲ་ག་ཅི་གི་ཐད་ལས་འབད་རུང་ཅ་ནམ་ཅ་ཆས་འདི་ཕྱི་ཁ་ལས་འབག་འོང་ཞིནམ་ད་ཏེ་ནཱ་ནི་ཕྱི་ཁ་ལས་ཉོཝ་ད་ལུ་ཏེ་འདི་ནང་ང་བཅས་ར་གི་ཕྱི་ཁ་ལས་ཉོ་ནང་ན་ལུ་ཅ་ཆས་བཟོ་ཞིནམ་ད་ཕྱི་ཁར་བཙོངམ་ད་ལུ་ད་རུང་ལོག་སྟེ་ཕར་ཕྱི་ཁར་བཙོངམ་ད་ལུ་ཕི་ནིཤ་པོརོ་ཌག་འདི་ཕྱི་ཁར་བཙོངམ་ད་ལུ་འདི་ལས་བརྟེན་ཏེ་སྦེ་འོང་འབབ་འདི་ང་བཅས་ཕྱི་གི་མ་དངུལ་ནང་ལུ་ཌོ་ལར་ནང་ལུ་སྦེ་འབག་འོང་ཚུགས་པ་ཅིན་ཅ་དམ་གྱི་ཁྲལ་འདི་ཕྱི་ཁ་ལས་ཨ་ནི་ང་བཅས་རོ་མེ་ཊི་རི་ཡལ་འདི་ཚུ་ཉོཝ་ད་ཅ་དམ་གྱི་ཁྲལ་མར་ཕབ་རྐྱབ་སྟེ་སྦེ་བརྒྱ་ཆ་3འབད་མི་འདི་ཏེ་ང་བཅས་ཀྱིས་ད་ལྟོ་ཕྱི་བཏོན་བཞག་ད་གེ་ཟེར་ཞུ་དགོ་མི་འདི་ད་ང་བཅས་ཀྱི་ལེའུ་བདུན་པའི་གི་དོན་ཚན་51ནང་ལུ་བལྟ་བ་ཅིན་སྤྱིར་བཏང་ག་ར་འདི་ནང་ཚུད་དེ་སྦེ་ཡོད་ཟེར་ཞུ་ནི་ལགས། བཙོང་ཁྲལ་དང་ཅ་དམ་གྱི་ཁྲལ་འདི་བཟོ་གྲྭ་ལས་སྡེ་འདི་ཚུ་གིས་མེ་ནུ་ཕེག་ཅ་རིང་སེཀ་ཊར་ཨིན་ཌསི་ཊི་རི་འདི་ཚུ་གིས་བཟོ་གྲྭ་ལས་སྡེ་འདི་ཚུ་གིས་ཕྱི་ཁ་ལས་རོ་མེ་ཊི་རི་ཡལ་འདི་ཚུ་ཉོཝ་ད་ལུ་ནང་འདྲེན་འབདཝ་ད་འདི་ནང་ལུ་ང་བཅས་ཀྱི་ཅ་དམ་གྱི་ཁྲལ་དང་བཙོང་ཁྲལ་འདི་ཚུ་དགོངས་ཡངས་ཨིན་ཟེར་མི་འདི་ང་བཅས་དངུལ་འབྲེལ་སེམས་ཤུགས་ཐོན་སྐྱེད་ཀྱི་བཅའ་ཁྲིམས་2021ཅན་མའི་གི་དོན་ཚན་51པའི་གི་ནང་ལུ་ཧིང་སངས་ས་སྦེ་ཚུད་དེ་སྦེ་ཡོད། ཏེ་འདི་མ་པ་ག་ར་འདི་ནང་ལུ་བཀབ་སྟེ་སྦེ་ཡོད་ལགས། ཏེ་ད་ལྟོ་རུང་ང་གིས་ད་ཅི་རྒྱལ་གཞུང་དངུལ་ལས་དབང་འཛིན་གྱི་ཐད་དུ་ཞུ་ད་མི་འདི་ཏེ་རྒྱལ་གཞུང་དངུལ་ལས་དབང་འཛིན་གྱི་ཏེ་ང་བཅས་ཀྱི་Foreign Exchange Rules and Regulations ཟེར་ཕྱི་ཁ་གི་མ་དངུལ་གསོག་ནི་གི་ཏེ་བཅའ་ཡིག་དང་སྒྲིག་གཞི་གནམ་ལོ་2001དང་འབདཝ་ད་ལུ་ཏེ་ང་བཅས་ཀྱི་རྒྱལ་ཁབ་ནང་ན་ལས་ཕྱི་ཁ་གི་ཏི་རུ་འདི་ཕྱི་ཁར་བཏང་ནི་འབད་རུང་འདྲ་ཌོ་ལར་འདི་ རྒྱལ་ཁབ་ཕྱི་ཁ་ལས་ནང་ན་འབག་འོང་ནི་འབད་རུང་འདྲ་འདི་སྒྲིག་གཞི་དང་བཅའ་ཡིག་དང་འཁྲིལ་ཏེ་སྦེ་འགྱོ་དགོ་ཟེར་ནི་འདི་གིས་ཏེ་འདི་ནང་ལུ་ང་གིས་འབད་བ་ཅིན་འོས་འབབ་ཅིག་མིན་ནུག། ནཱ་ལས་ཕྱིར་ཉོ་འབད་སྦེ་ཕྱིར་བཏོན་འབད་ང་བཅས་ཀྱིས་ཆ་མེད་བཏང་ད་དེ་འབད་དེ་འབད་ས་ཅིག་རུང་འདི་གི་དོན་ཚན་འདི་ང་བཅས་ཀྱི་བཟོ་གྲྭ་ལས་སྡེ་འདི་ཚུ་གི་ཁེ་ཕན་ལུ་དམིགས་ཏེ་སྦེ་དོན་ཚན་51པའི་ནང་ལུ་བཀབ་ཚུགས་ཟེར་ཞུ་ནི་སྦེ་ལགས། བཀའ་དྲིན་ཆེ།